ཏེ་ད་མཁན་པོ་གི་ཁྲི་ཐོག་བཟུང་སྟེ་གི་ལོ་མང་རབས་ཅིག་ཏེ་ཨ་ནི་སྦེ་བཞུགས་ནུག་ཟེར་ཞུ་ནི། ད་ཨ་ནི་བསྟན་པ་སྔ་དར་གྱི་སྐབས་ཨིན་པས། དེ་ལས་བསྟན་པ་ཕྱི་དར་གྱི་སྐབས་སུ་ལུ་ད་ང་བཅས་ར་རྒྱ་བརྩོན་འགྲུས་སེང་གེ་ཟེར་ལོ་ཙཱ་བ་ཨིན་མས་ལགས། ཨ་ནི་ཁོང་ཏེ་ཡར་བོད་ལུ་ཇོ་བོ་རྗེ་ཏེ་ད་དུས་རབས་10པ་ད་ཧ་ལམ་10པའི་གི་སྨད་ད་11པའི་ནང་ལུ་ཕར་ཕོག་ནི་གི་མས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ཏེ་ད་ཇོ་བོ་རྗེ་ཏེ་ཡར་བོད་ལུ་གདན་འདྲེན་ཞུ་མི་གི་གཙོ་བོ་སྦེ་ང་བལྟ་བ་ཅིན་དུས་རབས་11པའི་ནང་ལུ་ཨིན་ལགས། ད་ཨ་ནི་ཇོ་བོ་རྗེ་ཡར་བོད་ལུ་གདན་འདྲེན་ཞུ་མི་གི་ལོ་ཙཱ་བ་གཙོ་བོ་སྦེ་ཁོ་གིས་མཛད་ཅི་ཟེར། ཏེ་ག་དེ་སྦེ་སྨོ་ཟེར་བ་ཅིན་ཇོ་བོ་རྗེ་བོད་ལུ་ཏེ་གདན་འདྲེན་ཞུ་དགོ་མི་འདི་ད་ཅི་ང་ཞུ་དོ་བཟུམ་སྦེ་ཏེ་ད་བསྟན་པ་སྔ་དར་དང་ཕྱི་དར་ཟེར་གཉིས་ཡར་སོང་པ་སྨོ། བསྟན་པ་སྔ་དར་གྱི་སྐབས་འདི་ལུ་གནམ་མེད་ས་མེད་ཀྱི་ཏེ་སངས་རྒྱས་ཀྱི་བསྟན་པ་ད་མཁན་ཆེན་ཞི་བ་འཚོ་ཨོ་རྒྱན་གུ་རུ་རིན་པོ་ཆེ་ད་དེའི་གི་སྦྱིན་བདག་རྒྱལ་པོ་ཁྲི་སྲོང་ལྡེ་བཙན་དེ་ལས་སྦེ་ང་བཅས་ར་པཎ་ཆེན་བི་མ་མི་ཏྲ་ལོ་ལོ་ཙཱ་བ་བཻ་རོ་ཙ་ན་ལོ་ཟེར་ད་བོད་ལུ་གནམ་མེད་ས་མེད་ཏེ་བསྟན་པ་ལྷག་པར་དུ་ཏེ་ད་ང་བཅས་ར་འདུལ་བ་གི་ཁ་ཐུག་ལས་འབད་བ་ཅིན་ཏེ་གཞི་ཐམས་ཅད་ཡོད་པར་སྨྲ་བའི་གི་ལུགས་ལྟར་དུ་སྦེ་ཏེ་ད་ང་བཅས་ར་ད་ལྟོ་ནཱ་ཞུ་དོ་བཟུམ་སྦེ་ཏེ་མཁན་ཆེན་ཞི་བ་འཚོ་ལས་སྦེ་བརྒྱུད་དེ་གི་སྦེ་འདུལ་བའི་གི་བསྟན་པ་གནམ་མེད་ས་མེད་བསམ་གྱིས་མི་ཁྱབ་པ་ལགས། སྔགས་ཀྱི་དབང་དུ་བཏང་བ་ཅིན་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་དངོས་སློབ་ར་ཏེ་ད་རྗེ་འབངས་25ཟེར་ཏེ་ལ་ལུ་ཅིག་ནམ་མཁའ་ཕུལ་མི་ལ་ལུ་ཅིག་ཉ་ནང་ཆུ་བཟུམ་སྦེ་ཉ་ནང་ཉ་བཟུམ་སྦེ་ཆུ་ནང་མར་འཛུལ་སོང་མི་ད་དེ་ཚུ་ལེ་ཤ་ཡོད་ལགས། ཏེ་ད་བྱང་ཆུབ་རྡོ་རྗེ་མཁའ་ལ་སྐྱིལ་ཀྲུང་མཛད་ལོ། ཡེ་ཤེས་མཚོ་རྒྱལ་གསལ་བའི་མེ་ལོང་ནང་ལོ། ནམ་མཁའི་སྙིང་པོ་ཉི་མའི་ཟེར་ལ་ཆིབས་ལོ་ཟེར་ད་ཨ་ནི་རྗེ་འབངས་25འདི་རེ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 ་གིས་ཏེ་མཆོག་དང་ཐུན་མོང་གི་དངོས་གྲུབ་སྐུ་ཚེ་འདི་ལུ་ཐོབ། ལྷག་པར་དུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་གསུང་ཐུགས་ཀྱི་གསང་བའི་མཛོད་འཛིན་པ་ཏེ་མཁའ་འགྲོ་ཡེ་ཤེས་མཚོ་རྒྱལ་མས་སྨོ་ལགས། མཁའ་འགྲོ་ཡེ་ཤེས་མཚོ་རྒྱལ་བཟུམ་ཅིག་འབད་ས་ཅིག་རུང་སྤ་རོ་སྟག་ཚང་ལུ་ཡང་བྱོན་ཡི། ལྷག་པར་དུ་ཕར་སྐུར་སྟོད་སེང་གེ་རྫོང་སྐུར་སྟོད་ནེ་རིང་སེང་གེ་རྫོང་ལུ་བྱོན། ཨ་ནཱ་ལུ་ཡི་དམ་རྡོ་རྗེ་ཕུར་པའི་གི་ལུ་བརྟེན་ཏེ་གི་སྦེ་ཏེ་རྡོ་རྗེ་ཕུར་པའི་གི་ཆོས་སྐོར་འདི་ཚུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཨ་ནཱ་ལུ་ཏེ་མཁའ་འགྲོ་ཡེ་ཤེས་མཚོ་རྒྱལ་གྱི་གཙོ་བོ་གྱུར་པའི་གི་སྐལ་ལྡན་གྱི་སློབ་མ་འདི་ཚུ་ལུ་ཕུར་པའི་ཆོས་སྐོར་ཡོངས་རྫོགས་འདི་ཏེ་ཕར་སྐུར་སྟོད་སེང་གེ་རྫོང་ལུ་སྦེ་གནང་ནུག་པ་སྨོ་ཤིག་ལགས། ཏེ་སྐུར་སྟོད་སེང་གེ་རྫོང་ལུ་སྦེ་ཏེ་མཆོག་ཐུན་མོང་གི་དངོས་གྲུབ་ཐོབ་སྟེ་གི་སྦེ་ཏེ་དེ་སྦེ་མཛད་མཛདཔ་ཨིན་ཟེར་ཞུ་ནི། ད་ཨ་ནི་སྦེ་འབད་དེ་འབདཝ་ད་བསྟན་པ་སྔ་དར་གྱི་སྐབས་ལུ་ཏེ་མངའ་བདག་ཁྲི་རལ་པ་ཅན་གྱི་སྐབས་ལས་གནམ་མེད་ས་མེད་སངས་རྒྱས་ཀྱི་བསྟན་པ་འདི་དར་ཞིང་རྒྱས། འཇིག་རྟེན་འཛམ་བུ་གླིང་ནང་ལུ་ཏེ་ད་ང་བཅས་ར་འཛམ་གླིང་དང་ཕུ་རྒྱ་གར་ནང་ལུ་ཏེ་སངས་རྒྱས་བཅོམ་ལྡན་འདས་ཁོ་ར་ཞལ་བཞུགས་པའི་སྐབས་ལུ་ད་ཨ་ནེམ་ཅིག་གི་བསྟན་པ་འདི་མ་དར་བ་ཨིན་ཟེར། ཏེ་རོགས་ཤུལ་ཤུལ་ལས་མཁས་པ་འདི་ཚུ་གིས་དེ་སྦེ་བཤད་དེ་འདུག་ལགས། ག་དེ་སྦེ་སྨོ་ཟེར་བ་ཅིན་མངའ་བདག་ཁྲི་རལ་པ་ཅན་ཟེར་མི་འདི་ཏེ་གསང་བའི་བདག་པོ་ཕྱག་ན་རྡོ་རྗེ་གི་ཏེ་རྣམ་སྤྲུལ་ཨིན་པས། ཏེ་ཁོ་གིས་ཏེ་བོད་ལུ་ཏེ་ང་བཅས་ར་ཏེ་རྒྱ་གར་ནང་འབད་བ་ཅིན་ད་མདོ་མཚན་ཉིད་ཐེག་པའི་གི་བསྟན་པ་དེ་གི་ནང་ལས་སྤྱིར་བཏང་གི་ཏེ་ཁྱབ་ཆེ་ཤོས་འདི་རོགས་ཉན་ཐོས་ཀྱི་བསྟན་པ་འདི་འབད་དེ་འབདཝ་སྨོ། ཏེ་ད་གནས་བརྟན་ཆེན་པོ་འོད་སྲུང་གིས་དབུ་གཙོས་པའི་གི་བསྟན་པའི་གི་གཏད་རབས་བདུན། ཏེ་ནཱ་ལས་ཕར་རིམ་པ་བཞིན་དུ་སྦེ་འབད་ཞིནམ་ལས་ཏེ་ཉན་ཐོས་སྡེ་པ་18། ཉན་ཐོས་སྡེ་པ་18ཀྱི་ནང་ལས་ཏེ་ཧ་ལམ་གཞི་ཐམས་ཅད་ཡོད་པར་སྨྲ་བའི་སྡེ་འདི་དང་ཏེ་འཕགས་པ་གནས་བརྟན་གྱི་སྡེ་པ་འདི་ད་གཙོ་བོ་བཟུམ་ཚ་སུ་ཅིག་སྦེ་ཏེ་འབད་འབད་ཏེ་གཞི་ཐམས་ཅད་ཡོད་པར་སྨྲ་བའི་གི་སྡེ་འདི་ཏེ་ང་བཅས་ར་མར་ནཱ་ལེནྡྲ་ལུ་ཏེ་ད་ནཱ་ལེནྡྲ་ཡི་གི་སྡོམ་རྒྱུན་འདི་ཏེ་གཞི་ཐམས་ཅད་ཡོད་པར་སྨྲ་བའི་སྡེ་ལས་སྦེ་དེ་སྦེ་ཨིན་པས། ཏེ་དེ་མ་ཡིན་པ་སྤྱིར་བཏང་གི་ཁོང་ར་རོགས་ཐེག་དམན་ནང་འབད་བ་ཅིན་ཏེ་འཕགས་པ་གནས་བརྟན་གྱི་སྡེ་པ་འདི་ཏེ་ད་གནས་བརྟན་འོད་སྲུང་ལས་མར་སྦེ་བརྒྱུད་པའི་གི་ཏེ་ད་ཨིན་མས་པ། ད་ང་བཅས་ཀྱི་འདི་འབད་བ་ཅིན་ཏེ་གཞི་ཐམས་ཅད་ཡོད་པར་སྨྲ་བའི་སྡེ་འདི་བདག་ཅག་གི་སྟོན་པའི་གི་སྲས་རཱ་ཧུ་ལ་ཟེར་སླབ་འོང་སྨོ་ལགས། རཱ་ཧུལ་སྒྲ་གཅན་འཛིན། ད་ཨ་ནི་ལས་མར་བརྒྱུད་པའི་གི་སྡོམ་རྒྱུན་ཨིན། ཏེ་འཕགས་པ་གནས་བརྟན་སྡེ་པ་ཟེར་སླབ་འོང་ད་ནི་གནས་བརྟན་འོད་སྲུང་ཏེ་བསྟན་པའི་གི་གཏད་རབས་དང་པོ་བདག་ཅག་གི་སྟོན་པ་ཏེ་ད་ཁ་ཙ་ཨིན་མས། ཟླཝ་བཞི་པའི་གི་ཚེས་15་ས་ག་ཟླ་བའི་ཚེས་15་ལུ་ཁོ་ར་དགུང་ལོ་80་སྦེ་ཏེ་ཕར་ཀུ་ཤི་ན་གར་ཏེ་ད་རྩྭ་མཆོག་གྲོང་ཟེར་སླབ་མས། ཨ་ནཱ་ལུ་ཤིང་སཱ་ལ་ཟུང་ཟེར་ཏེ་ཨ་ནི་མྱ་ངན་མེད་པའི་གི་ཤིང་ཆ་གཅིག་འདུག་སྨོ། ཨ་ནི་གི་རྩ་བ་ལུ་དེ་ལས་ཏེ་སྐུ་མྱ་ངན་ལས་འདས་པའི་གི་ཚུལ་སྟོན་མི་གི་ཨ་ནི་མ་སྟོན་མི་གི་ཧེ་མ་ལུ་ཏེ་ད་བསྟན་པ་དེ་དག་ཐམས་ཅད་བདེན་ཕྱེ་བཏབ་སྟེ་གི་སྦེ་ཏེ་སྟོན་པའི་ཁོ་རའི་གི་སྐུ་མདུན་ལུ་ཏེ་གནས་བརྟན་འོད་སྲུང་ལུ་ཏེ་བསྟན་པ་རྩིས་སྤྲོད། ཏེ་ཨ་ནི་སྦེ་འབད་དེ་གི་སྦེ་ཏེ་ཨ་ནི་ལས་མར་ཏེ་འོད་སྲུང་ལས་མར་ཏེ་འོང་མི་གི་སྡོམ་རྒྱུན་འདི་ཚུ་ལུ་གནས་བརྟན་སྡེ་པ་ཟེར། ཏེ་ཨ་ནི་སྦེ་འབད་དེ་འབད་ཞིནམ་ལས་ཏེ་ད་རེས་ནངས་པ་ང་བཅས་སི་རི་ལང་ཀ་ཐའི་ལེནཌ་འབར་མ་ཏེ་ཨ་ནི་འདི་ཚུ་ནང་ལུ་གནམ་མེད་ས་མེད་ཀྱི་འདུལ་བའི་གི་བསྟན་པ་ཡོངས་སུ་དར་ཏེ་ཡོད་ལགས། དེ་ཚུ་ཆ་མཉམ་ར་རོགས་ཧེ་མ་རྒྱ་གར་ནང་ལས་ཕར་དར་ཏེ་གི་འགྱོ་འགྱོཝ་ཨིན་པས། ད་ཨ་ནི་འབདཝ་ད་ཧེ་མ་སྟོན་པ་ཁོ་ར་ཞལ་བཞུགས་པའི་གི་སྐབས་སུ་སྤྱིར་བཏང་གི་ཏེ་ད་བསྟན་པ་ཡོངས་གྲགས་འདི་ཏེ་ཐེག་དམན་གྱི་བསྟན་པ་འདི་ཨིན་པས། ཏེ་དེ་ལས་ལོག་ཤུལ་ཤུལ་ལས་ཐེག་ཆེན་གྱི་བསྟན་པ་འདི་ཏེ་ད་ལོག་ཤུལ་ཤུལ་ལས་ཏེ་དཔལ་མགོན་འཕགས་པ་ཀླུ་སྒྲུབ་དེ་བཟུམ་སྦེ་ཐོགས་མེད་སྐུ་མཆེད་ལ་སོགས་པ་བྱོན་ཞིནམ་ལས་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཏེ་ད་ང་བཅས་ར་དཔལ་མགོན་འཕགས་པ་ཀླུ་སྒྲུབ་ཟེར་མི་འདི་སངས་རྒྱས་གཉིས་པ་སྦེ་ཏེ་དེ་སྦེ་བརྩིཝ་ཨིན། ནཱ་གཱརྫུ་ན་ཟེར། ཏེ་ད་སངས་རྒྱས་ཁོ་ར་གིས་ང་ནི་མྱ་ངན་འདས་འོག་ཏུ། ལོ་ནི་400་ལོན་པ་ན། ཏེ་ད་ལྷོ་ཕྱོགས་བེ་ཏའི་ཡུལ་དུ་ནི། དགེ་སློང་དཔལ་ལྡན་ཆེ་གྲགས་པ། དེ་མིང་ཀླུ་ཞེས་བོས་པ་དེ། ཡོད་དམ་མེད་པའི་ཕྱོགས་བཞི་ནས། ང་ཡི་བསྟན་པ་འཇིག་རྟེན་དུ། ཏེ་ད་བླ་མེད་ཐེག་ཆེན་རབ་བསྟན་ནས། བདེ་བ་ཅན་དུ་དེ་འགྲོའོ་ཟེར་ཏེ་གསུངས་ཏེ་གི་སྦེ་ད་མདོ་སྡེ་འདི་ཚུ་ནང་ལས་ད་འཕགས་པ་སྤྲིན་ཆེན་པོའི་གི་མདོ། ལང་ཀར་གཤེགས་པའི་གི་མདོ། འཇམ་དཔལ་རྩ་བའི་རྒྱུད་ཏེ་ཀླུ་སྒྲུབ་ཀྱི་ལུང་བསྟན་ལ་མང་པོ་ཅིག་གསུངས་ཏེ་ཡོད། ད་ཨ་ནི་སྟོན་པ་མྱ་ངན་ལས་འདས་པའི་གི་རྗེས་སུ་ལུ་ཏེ་དཔལ་མགོན་འཕགས་པ་ཀླུ་སྒྲུབ་ཏེ་ཁོ་ར་གི་ལུང་བསྟན་ལྟར་དུ་འབད་བ་ཅིན་སྟོན་པ་མྱ་ངན་ལས་འདས་ཏེ་ལོ་400གི་ཤུལ་ཤུལ་ཏེ་དཔལ་མགོན་འཕགས་པ་ཀླུ་སྒྲུབ་འཇིག་རྟེན་ནང་ལུ་སྐུ་འཁྲུངས། ཏེ་འཕགས་པ་ཀླུ་སྒྲུབ་འདི་ཏེ་མར་རྒྱ་གར་ལྷོ་ཕྱོགས་ལུ་ཏེ་རུང་བྲམ་ཟེ་གི་རིགས་ལུ་ཏེ་བྲམ་ཟེ་གནམ་མེད་ས་མེད་ཀྱི་ཕྱུགཔོ། ད་ཨ་ནི་ག་ཅི་ལོ་གཉིས་ལུ་ཏེ་ད་བུ་མེད་པ། དེ་ལས་གནམ་མེད་ས་མེད་ཀྱི་ཡར་དཀོན་མཆོག་ལུ་མཆོད་པ་ཕུལ། མར་ངན་འགྲོ་ལུ་སྦྱིན་པ་བཏང་། བུ་གཅིག་སྐྱེ་དགོ་པས། ཏེ་སྨོན་ལམ་བཏབ་སྟེ་འབདཝ་ད་ལུ་ལོག་ཤུལ་ཤུལ་བུ་གཅིག་སྐྱེཝ་ད་ལུ་ཏེ་དཔལ་མགོན་འཕགས་པ་ཀླུ་སྒྲུབ་འཁྲུངས་འཁྲུངསམ་ཨིན་པས་ལགས། ཏེ་དཔལ་མགོན་འཕགས་པ་ཀླུ་སྒྲུབ་འཁྲུངས་སྦེ་ད་ཨ་ནི་ལས་མཚན་མཁན་ཟེར་ང་བཅས་མར་ཨ་ལུ་སྐྱེས་ཚརཝ་ད་ཏེ་ཨ་ནི་སྐྱེས་རྩིས་བལྟ་ནི་ཡོདཔ་སྨོ། ད་ཨ་ནི་བལྟ་བའི་གི་གནས་སྐབས་ནང་ལུ་ཏེ་ད་བུ་འདི་གི་ཚེ་ཚད་ཞག་བདུན་ལས་བརྒལ་མིན་ནུག་ཟེར། དེ་ལས་ཏེ་གནམ་མེད་ས་མེད་ཀྱི་རྣམ་རྟོག་ལངས། ཏེ་ག་དེ་སྦེ་འབད་བ་ཅིན་དྲག་ག་ཟེརཝ་ད་ལུ་བྲམ་ཟེ་བརྒྱ་ལུ་ཏེ་ང་བཅས་ར་ག་ཅི་ལོ་སྦྱིན་བདག་སྦེ་མཆོད་པ་ཕུལ་འབད་བ་ཅིན་ཏེ་ཟླཝ་བདུན། དེ་ལས་དགེ་སློང་བརྒྱ་ལུ་འཚོ་བའི་གི་ཡོ་བྱད་བརྒྱ་སྦྱིན་བདག་འབད་བ་ཅིན་ལོ་བདུན། ད་ཨ་ནི་ལས་ཚེ་ཚད་མ་པ་ལས་ར་མིན་ནུག་ཟེརཝ་ད་ལུ། དེ་ལས་ཏེ་ཡབ་དང་ཡུམ་འདི་གིས་ཏེ་ཁོང་ར་གཉིས་ལུ་ཏེ་གནམ་མེད་ས་མེད་རྒྱུ་ཆ་སྦེ་ཏེ་བུ་གཅིག་གིས་མེད། དེ་ལས་ཏེ་ཧེ་མ་བྲམ་ཟེ་བརྒྱ་ལུ་མཆོད་སྟོན་འབད། དེ་ལས་ཏེ་ཟླཝ་བདུན་གྱི་ཚེ་ཟིན། དེ་ལས་དགེ་སློང་བརྒྱ་ལུ་ཏེ་སྦྱིན་བདག་ཐོན་ཏེ་གི་སྦེ་ལོ་བདུན་གྱི་ཏེ་ཚེ་ཚད་ཟིན་སྦེ་སྦེ་ཏེ་ཨ་ནཱ་ལས་ཏེ་ལོ་བདུན་མ་ལངམ་ཅིག་ལས་དེ་ལས་ཏེ་ཨཔ་དང་ཨའི་གིས་ད་ལོ་བདུན་ལས་བརྒལ་ཚེ་ཚད་མ་པ་ལས་ར་མེད་ཟེར། ད་ཨ་ནི་ལས་ཐབས་མ་པ་ལས་ར་མེད་ཟེར། ད་ཨ་ནི་སྦེ་འབད་ནི་འདི་གིས་དེ་ལས་ད་ང་བཅས་གཉིས་ལུ་ཡོད་རུང་མེད་རུང་བུ་གཅིག་གིས་མེད། ད་འདི་ཤི་ས་ལུ་ཏེ་ང་བཅས་ཀྱིས་ཏེ་ད་བལྟ་མི་ཚུགས་ཟེར། ད་ཨ་ནི་ལོ་བདུན་མ་ལངམ་ཅིག་ལས་ཏེ་ད་བུ་འདི་གི་ཕྱག་ཞུ་མི་འདི་ཚུ་ག་ཡི་དེམ་སྦེ་དེ་ལས་ཏེ་རྒྱགས་སྐལ་འབད་རུང་ག་ཅི་འབད་རུང་ད་རྒྱུ་ནོར་འདི་ཚུ་མ་བཏུབ་བཏུབ་སྦེ་བཀལ་སྦེ་ད་བུ་འདི་ཆ་ར་བཤལ་ཡར་སོང་ཟེར། ཏེ་ཡར་རྒྱ་གར་ཡུལ་དབུས་ཀྱི་ཁ་ཐུག་ལུ་ཏེ་མར་ལས་ཡར་བཏང་བཏངམ་མས། ད་ཨ་ནི་སྦེ་ལྗོངས་རྒྱུ་སྦེ་མར་ལས་ཡར་བཏང་སྟེ་གི་འབདཝ་ད་ལུ་དེ་ལས་ཡར་ཏེ་སྔོན་གྱི་ལས་ལས་བརྟེན་ཏེ་གི་སྦེ་ཏེ་ནཱ་ལེནྡྲ་ལུ་ལྷོད། ཏེ་ནཱ་ལེནྡྲ་ལུ་ད་ཨ་ནི་གི་སྐབས་ལུ་མཁན་པོ་སྒྲ་གཅན་འཛིན་ཟེར་ཏེ་ད་གྲུབ་ཐོབ་ས་ར་ཧ་ཨིན་མས་ལགས། ཏེ་ཧེ་མ་ཁོ་གྲུབ་པ་མ་ཐོབ་པའི་གི་ཧེ་མ་ལུ་ཏེ་གནས་བརྟན་སྒྲ་གཅན་འཛིན་ཟེར་ཞུཝ་མས་སྨོ་ལགས། ད་ཨ་ནི་གི་ཞབས་ས་ལུ་ཏེ་རབ་ཏུ་བྱུང་། ཏེ་གནས་བརྟན་འདི་གིས་ག་དེ་སྦེ་སྨོ་ཟེར་དྲིཝ་ད་ལུ་ད་ཨ་ནི་སྦེ་ཏེ་ཕྱག་ཞུ་མི་ཚུ་གིས་ལོ་རྒྱུས་འདི་ཚུ་ཨ་ནི་སྦེ་སླབ། ད་ཨ་ལུ་འདི་ལུ་ཏེ་ཚེ་ཚད་ཨ་ནེམ་ཅིག་གིས་མིན་ནུག་ཟེར། ད་ཨ་ནི་ལས་བརྟེན་ཏེ་གི་སྦེ་ཏེ་ད་ནཱ་ལས་ཨ་ནི་སྦེ་བཏང་བཏངམ་ཨིན། ཁོ་གནམ་མེད་ས་མེད་ཡུན་རིངམོ་སྡོད་ནི་གི་ཏེ་གོ་སྐབས་ཁོ་ལུ་མེད་ཟེར། ད་ཨ་ནི་སྦེ་འབད་འབད་ཞིནམ་ལས་དེ་ལས་ཏེ་མཁན་པོ་གིས་ཏེ་གནམ་མེད་ས་མེད་ཀྱི་ཐུགས་སྙིང་རྗེ་བར་དགོངས། ལྷག་པར་དུ་མ་འོངས་པ་ནང་ལུ་ང་བཅས་ར་ཐེག་པ་ཆེན་པོའི་གི་ཏེ་བསྟན་པ་འདི་དར་ནི་གི་སྲོག་ཤིང་བཟུམ་ཅིག་སྦེ་ཏེ་ད་དེ་སྦེ་མངོན་ཤེས་ཀྱིས་གཟིགས་ཏེ་གི་སྦེ་ཏེ་མཁན་པོ་གིས་རབ་ཏུ་བྱུང་ཨིན་མས། ཏེ་ད་ཨ་ནཱ་ལས་སྦེ་ཏེ་ད་མཁན་པོ་གི་མཚན་ལས་དྲངས་ཏེ་གི་སྦེ་མཚན་ག་ཅི་ན་ཅིག་ཏེ་གསོལ་ཏེ་གི་ཡོདཔ་ལགས། ད་ཨ་ནི་སྦེ་མཚན་གསོལ་འབད་ཞིནམ་ལས་སྦེ་དེ་ལས་ཏེ་རུང་མཁན་པོ་སྒྲ་གཅན་འཛིན་གྱིས་ཏེ་ཁོ་ལུ་ཏེ་ད་ག་ཅི་ལོ་རིག་པ་རྨ་བྱ་ཆེན་མོ་ཟེར་མི་འདི་གི་སྒྲུབ་ཐབས་གནང་། ཨ་ནི་གི་ཏེ་སྒྲུབ་ཐབས་སྒྲུབ་ཞིནམ་ལས་ཏེ་ད་སྐུ་ཚེ་ཉི་ཟླ་དང་མཉམ་པའི་གི་དངོས་གྲུབ་ཐོབ། ཏེ་དེ་ལས་སྦེ་ཏེ་ཧེ་མ་ང་བཅས་ཀྱི་ནང་ལུ་ཐེག་ཆེན་ལྷག་པར་དུ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟེར་མི་འདི་ཚུ་རུང་སྟོན་པ་བཅོམ་ལྡན་འདས་ཀྱིས་གསུངས་འབད་ཞིནམ་ལས་ཏེ་ལོག་འོག་ཀླུ་ལུ་མང་ཤོས་ཅིག་ཏེ་ཆ་མཉམ་ར་མར་འོག་ཀླུ་ལུ་གདན་འདྲེན་ཞུ་ཡར་སོ་ནུག་པ། ད་ཨ་ནི་ཀླུ་སྒྲུབ་སྙིང་པོ་གིས་ཏེ་གྲུབ་པ་ཐོབ་འབད་ཞིནམ་ལས་མར་ཀླུ་ཡུལ་ལུ་བྱོན། དེ་ལས་ཏེ་མར་ལས་ཡར་ཏེ་ཀླུ་ལུ་ཆོས་གསུངས། དེ་ལས་ཏེ་ཀླུ་གིས་གནམ་མེད་ས་མེད་ཀྱི་ནོར་བུ་འདི་ཚུ་ཏེ་འབུལ་བ་ཕུལ་འབདཝ་ད་ལུ་ད་ང་ནོར་བུ་དང་འདི་ཚུ་མི་དགོ་ཟེར། ཏེ་ག་ཅི་དགོ་ནི་སྨོ་ཟེརཝ་ད་ལུ་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་གི་མདོ་སྡེ་འདི་ཚུ་དགོ་ནི་ཨིན་ཟེརཝ་ད་ལུ་ཏེ་མར་ལས་ཨ་ནི་གི་ཀླུ་འདི་ཚུ་གིས་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་མདོ་སྡེ་ཕུལཝ་ད་ལུ་ཏེ་འོག་ལས་ཏེ་ལ་ལུ་ཅིག་མི་ཚང་ཟེར་མས་པ། ལ་ལུ་ཅིག་ཀླུ་འདི་ཚུ་གིས་མར་ར་བཞག་སྟེ་ལོག་ཤུལ་ཤུལ་ཏེ་ཀླུ་སྦེ་མར་ལོག་བྱོན་པ་ཅིན་ཏེ་ང་བཅས་ཀྱིས་ཕུལ་གེ་ཟེར། མ་བྱོན་པ་ཅིན་ཏེ་ད་མི་ཕུལ་ཟེརཝ་ད་ལུ་ཏེ་ཐོན་འོང་ཟེར་ཞལ་གྱིས་བཞེས་སྦེ་སྦེ་ད་ཨ་ནི་ལས་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ད་ལྟོ་ཏེ་འབུམ་པོ་ཏི་12འདི་ཏེ་མར་འོག་ཀླུ་ཡུལ་ལས་ཏེ་བསྣམས་བྱོནམ་ད་ལུ་ཏེ་ཐོན་ས་འདི་ཕར་བལ་ཡུལ་ནེ་པཱལ་ལས་འཕགས་པ་ཤིང་ཀུན་གྱི་མཆོད་རྟེན་གྱི་ཕར་ཁ་ཐུག་ལུ་ཡོདཔ་ཏེ། ད་ཨ་ནཱ་ལས་ཡར་སྦེ་ཏེ་བྱོན། ཀླུ་ཡུལ་ལས་ཡར་བྱོན། ཨ་ནཱ་ལས་ཡར་ཏེ་འབུམ་འདི་ཚུ་ཏེ་ཆ་མཉམ་ར་ཨ་ནི་སྦེ་ཏེ་ད་ལྟོ་ཨ་ནི་གི་ཀླུ་སྒྲུབ་ཀྱིས་མར་ཀླུ་ཡུལ་ལས་བསྣམས་བྱོན་མི་གི་ཏེ་འབུམ་ཧེ་མ་འབད་བ་ཅིན་ཆ་མཉམ་ནེ་པཱལ་ལུ་ཡོདཔ་མས། ཏེ་ཡུདཔ་ཅིག་ལས་རིམ་པ་བཞིན་དུ་སྦེ་ཉམས། ཏེ་ན་ཧིང་གཞེས་ནིང་ཡུདཔ་ཅིག་ལས་པོ་ཏི་གཉིས་ནང་ཅིག་ལུས་སོ་ནུག་པ་སྨོ། པོ་ཏི་གཉིས་ཀྱི་གྲས་ལས་ཏེ་པོ་ཏི་གཅིག་ཏེ་ཧེ་མ་ནེ་པཱལ་རྒྱལཔོ་གཤགས་མི་འདི་གི་ནུ་གཅུང་ཅིག་འདུག་པ། ཏེ་ད་ཨ་ནི་གིས་ཏེ་འབག་སྟེ་གི་སྦེ་ཕར་ཕྱི་རྒྱལ་ལུ་ཨིང་ལེནཌ་ལུ་བཙོང་སྟེ་གི་སྦེ་ད་རེས་ནངས་པ་ཕར་ཨིང་ལེནཌ་གི་ཏེ་ད་ག་ཅི་ལོ་ད་རྒྱལ་ས་ལོན་ཌོན་མས་སྨོ། ད་ཨ་ནི་གི་དཔེ་མཛོད་ནང་ཡོད་པའི་ལོ་རྒྱུས་མས། གཅིག་འདི་ད་ལྟོ་ཕར་ཏེ་ནེ་པཱལ་ལུ་ཐ་མལ་ལུ་ཏེ་མཇལ་ནི་ཡོད་ཟེར་ཞུ་ནི། ད་ཨ་ནི་འདི་ཚུ་ཨིན་མས། ད་ཨ་ནི་སྦེ་འབད་དེ་ཏེ་ཐེག་པ་ཆེན་པོའི་གི་བསྟན་པ་འདི་ད་ཨ་ནི་སྦེ་རྒྱས་རྒྱསཔ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ག་ལས་ཕར་ལྷོད་སོ་ག་ཁོ་ལས། ད་འབདན་མེད་སྨ་རེ། ཨ་ནི་མེན་མས། ད་ཡར་བོད་ལུ་ཏེ་ད་བསྟན་པ་སྔ་དར་གྱི་སྐབས་ལུ་ད་ཨ་ནི་ཏེ་ད་ང་བཅས་ར་ཐེག་པ་ཆེན་པོ་ཨིན་མས། ཐེག་པ་ཆེན་པོ་གི་ནང་ལས་ཏེ་ད་ག་ཅི་ལོ། ཨ་ནི་ཏེ་ད་མདོ་དང་སྔགས་གཉིས་ཡོད་ལོ་སྨོ་ལགས། ཐེག་ཆེན་ལུ་མདོ་སྔགས་གཉིས་ཀྱི་བསྟན་པ། ད་ཨ་ནི་སྦེ་འབདཝ་ད་ལུ་ཏེ་ད་བོད་ལུ་ཏེ་ད་ཨ་ནི་མངའ་བདག་ཁྲི་རལ་པ་ཅན་གྱི་སྐབས་ལས་གནམ་མེད་ས་མེད་ཀྱི་བསྟན་པ་དར་ཞིང་རྒྱས། ཏེ་ད་རབ་བྱུང་ངུར་སྨྲིག་གི་སྡེ་དང་དེ་ལས་གོས་དཀར་ལྕང་ལོ་གི་སྡེ་ཟེར་རྣམ་པ་གཉིས་སྦེ་ཕྱེ། ཁོ་རའི་གི་དབུ་ལུ་ཨ་ནི་སྦེ་རྒྱལ་པོའི་དབུ་ལུ་དར་བཀལ་ནི་འདུག་པ་ཧེ་མ་བོད་ལུ་ཨིན་མས། ཨ་ནི་དབུ་གི་དར་འདི་ཚུ་ཡང་མར་ས་ཁ་ལས་ཕར་བཏིང་། ཏེ་ད་བླ་མཆོད་སྡེ་གཉིས་འདི་ད་ཨ་ནི་སྦེ་ཏེ་ཁོ་གི་དབུ་གི་དར་གུ་ལས་ཕར་སྦེ་ཏེ་ཞབས་ཏོག་ཞུ། དེ་ལས་ཏེ་ཨ་ནི་སྦེ་འབད་ཡི་གི་ལོ་རྒྱུས་ཨ་ནི་འདི་ཚུ་ལས་བརྟེན་ཏེ་གིས་སྦེ་ཏེ་ད་མངའ་བདག་ཁྲི་རལ་པ་ཅན་གྱི་ཏེ་ད་སྤུན་ཆ་ཏེ་ད་རྒྱལ་པོ་གླང་དར་མ་ཨིན་མས་སྨོ། ད་གླང་དར་མ་འུ་དུམ་བཙན་ཟེར་མི་འདི་མ་པ་ལས་ར་མ་དགའ། དེ་གི་ནང་དེ་ཉིད་ལས་སངས་རྒྱས་ཀྱི་བསྟན་པ་ལུ་མ་དགའ་མི་གི་བདུད་བློན་འདི་ཚུ་གིས་ད་ཨ་ནི་སྦེ་དཀྲོགས་ཞིནམ་ལས་ཏེ་གླང་དར་མ་འུ་དུམ་བཙན་གྱིས་ཏེ་མངའ་བདག་ཁྲི་རལ་པ་ཅན་བཀྲོངས། ཏེ་རྒྱལ་སྲིད་ལུ་ཁོ་ར་མནན་ཏེ་གིས་སྦེ་ཨ་ནཱ་ལས་ལྷག་པར་དུ་བདུད་ཀྱི་བསྟན་པ་འདི་ཁོ་གིས་རྩ་མེད་བཏང་སྟེ་གིས་སྦེ་ད་ཨ་ནི་སྦེ་བོད་ལུ་ཏེ་དབུས་གཙང་གཉིས་ཀྱི་ཁ་ཐུག་ལུ་ཧ་ལམ་བདུད་ཀྱི་བསྟན་པ་འདི་མ་པ་ར་མེདཔ་སྦེ་བཟོ་བཏང་ནུག་པ། ད་ཨ་ནི་ཡན་ཆད་ལུ་ང་བཅས་ར་བསྟན་པ་སྔ་དར་ཨིན་ལགས། ད་ཨ་ནི་ལས་དེ་ལས་ཏེ་ད་གླང་དར་མ་འུ་དུམ་བཙན་འདི་དེ་ལས་ཏེ་ལྷ་ལུང་དཔལ་གྱི་རྡོ་རྗེ་ཟེར་མི་འདི་གིས་བཀྲོངས། ལྷ་ལུང་དཔལ་གྱི་རྡོ་རྗེ་གིས་བཀྲོངས་ཞིནམ་ད་ཏེ་རྒྱལཔོ་འདི་ག་གིས་འབདཝ་ཟེར་བ་ཅིན་ལྷ་ལུང་དཔལ་གྱི་རྡོ་རྗེ་གི་ཏེ་ཚ་བོ་ཏེ་ལྷ་བླ་མ་ཡེ་ཤེས་འོད་ཟེར་མི་འདི་གིས་འབདཝ་ཨིན། ཏེ་ལྷ་བླ་མ་ཡེ་ཤེས་འོད་ཟེར་མི་འདི་གིས་ཏེ་བོད་ལུ་ཏེ་ལོག་ཤུལ་ཤུལ་བསྟན་པ་ཕྱི་དར་ཟེར་མི་འདི་ཨ་ནཱ་ལུ་འགོ་བཙུགས་ཏེ་འབད་སྒང་ལས་ཏེ་བོད་ལུ་ཏེ་བདུད་ཀྱི་བསྟན་པ་གཙང་མ་ཅིག་དགོ་ནི་གི་དོན་དག་ལྷག་པར་དུ་ང་བཅས་ར་ཏེ་ད་སངས་རྒྱས་ཀྱི་ཆོས་གཙང་མ་ཏེ་ལོག་ཤུལ་ཤུལ་བསྟན་པ་ཕྱི་དར་གྱི་སྐབས་དེ་ལས་འབད་སྒང་ལས་ཏེ་ཧེ་མ་ཚར་གཅིག་ནུབ་ནུབ་སྦེ་ཏེ་ལོག་ཤུལ་ཤུལ་མར་ལས་ཡར་ད་རུང་ལོག་སྟེ་དར་ཏེ་འོངམ་ལས་ཏེ་ད་ལེགས་ཤོམ་དང་ཟོགཔ་དང་ཆ་མཉམ་གཅིག་ཁར་སླ་བསྲེ་རྐྱབ། ཏེ་རེ་རེ་གིས་རེ་རེ་བསྟན་པས། དེ་ལས་ཏེ་མ་པ་ལས་ར་ཏེ་དེ་ནང་ལུ་ཏེ་ཡང་དག་པ་འདི་ག་ཨིན་ན་ཕྱིན་ཅི་ལོག་འདི་ག་ཨིན་ན་ཏེ་གནམ་མེད་ས་མེད་ཅིག་ཕྱེ་མ་ཚུགས། བསྟན་པ་འདི་དག་ཐེར་ཅིག་ཨིན་ཅི་མིན་ཅི་མཛད་དགོ་པས་ཟེར། ད་ཨ་ནི་གི་དོན་དག་ལུ་ཏེ་ད་དེ་བ་རྒྱ་གར་ནང་ལུ་ཏེ་གནམ་མེད་ས་མེད་ཀྱི་སྐད་གྲགས་ཆེ་ཤོས་ནཱ་ལེནྡྲ་ཡི་མཁན་པོ་སྦེ་བཞུགས་མི་ཏེ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ཨིན་མས་ལགས། ཏེ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་གདན་འདྲེན་ཞུ་ནི་གི་དོན་དག་ལུ་ཏེ་ད་གསེར་དགོ་པས། ད་ཨ་ནི་ལྷ་བླ་མ་ཡེ་ཤེས་འོད་ཟེར་མི་འདི་གསེར་འཚོལ་བར་བྱོན་མི་ཟེར་ཏེ་གར་ལོག་གི་རྒྱལཔོ་ཟེརཝ་ད་ལུ་ཡུདཔ་ཅིག་ཧ་ལམ་ཡར་སོག་པོ་གི་གཡུས་ཡར་བརྒལ་ཏེ་ཡར་ལས་འོང་ནི་མས། ང་བལྟ་བ་ཅིན་ཨ་ནི་གི་གཡུས་ཁ་ལས་གསེར་འཚོལ་བར་བྱོན་མི་ཟེར། དེ་ལས་ལོག་ཡར་ལས་གར་ལོག་གི་དམག་གིས་བཟུང་། དེ་ལས་ཡར་རྒྱལཔོ་བཙོན་ནང་བཙུགས་བཞག། དེ་ལས་ཨ་ནི་ལྷ་བླ་མ་ཡེ་ཤེས་འོད་ཀྱི་ཚའོ་ལྷ་བླ་མ་བྱང་ཆུབ་འོད་ཟེར་མི་འདི་གིས་ཏེ་བོད་ཀྱི་རྒྱལཔོ་ཁོ་འབད། དེ་ལས་ཏེ་ཁོ་རའི་གི་ཏེ་ད་ཨ་ཞང་ཨིན་ན་ཨ་ཁུ་ཨིན་ན་ཅིག་ཨིན་མས་པ་ལྷ་བླ་མ་ཡེ་ཤེས་འོད་འདི། ད་ཨ་ནི་ཏེ་ད་ཡར་གར་ལོག་རྒྱལ་པོའི་གི་ལག་པ་ལས་ལེན་ནི་གི་དོན་དག་ལུ་ཏེ་དེ་འབདཝ་ད་ལུ་ཡར་གར་ལོག་གི་རྒྱལཔོ་གིས་ཏེ་ཁོ་རའི་གི་ཏེ་སྐུ་གཟུགས་དང་འདྲ་འདྲ་གི་གསེར་འབག་ཤོག་ཟེར། དེ་མེན་པ་ཅིན་ང་ཁྱེད་ཀྱི་ཏེ་ད་བོད་ཀྱི་རྒྱལཔོ་ཏེ་ལྷ་བླ་མ་ཡེ་ཤེས་འོད་མར་ལོག་མི་བཏང་ཟེར། ད་ཨ་ནི་ལས་ལྷ་བླ་མ་བྱང་ཆུབ་འོད་ཀྱིས་དེ་ལས་གནམ་མེད་ས་མེད་ཀྱི་གསེར་སྒྲུབ་དཀའཝ་སྤྱད་དེ་གིས་སྦེ་ཏེ་མར་ལས་ཡར་ཏེ་སྐུ་གཟུགས་དང་འདྲ་འདྲ་གི་གསེར་ཐོབ་ཅི་ཟེར་མས། སྐུ་གཟུགས་དང་འདྲ་འདྲ་གི་གསེར་འབག་སྟེ་ཡར་གར་ལོག་གི་རྒྱལ་པོའི་ལག་པར་སྤྲོདཔ་ད་ལུ་ཏེ་གར་ལོག་རྒྱལ་པོ་གིས་ཏེ་ཡར་སྐུ་གཟུགས་དང་འདྲ་འདྲ་རྐྱངམ་ཅིག་གིས་མེན། ཡར་དབུ་དང་འདྲ་འདྲ་གི་ཏེ་གསེར་དགོ་ཟེར་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དེ་མེད་པ་ཅིན་མི་བཏང་ཟེར། ད་ཨ་ནི་ལས་ཏེ་འོ་ལས་ཏེ་ལྷ་བླ་མ་ཏེ་དེ་འབད་བ་ཅིན་ད་ང་གསེར་འདི་ག་དེ་སྦེ་ཨིན་རུང་ང་གིས་འཚོལ་གེ་ཟེར། ཏེ་ང་རའི་གི་ཏེ་ཨ་ཞང་ད་ཨ་ཁུ་འོང་ནི་མས་ལགས། ད་ཨ་ནི་དང་གཅིག་ཁར་ཚར་གཅིག་མཇལ་བཅུག་ཟེར། དེ་ག་ལས་ཏེ་ལྷ་བླ་མ་ཏེ་ད་བྱང་ཆུབ་འོད་འདི་ཏེ་རོགས་ཀྱིས་ཕར་བཙོན་ཁང་ནང་བཙུགས། གནམ་མེད་ས་མེད་ཀྱི་ཉམ་ཐག། ད་ཨ་ནི་སྦེ་ཏེ་སྐུ་གཟུགས་ཏེ་ད་ལྟོ་ར་ཏེ་གཤགས་ཚར་ཚར་སྦེ་ཨ་ནི་སྦེ་ཏེ་སྤྱན་ཧོང་རི་རི་ཐལ་སྦེ་བཞུགས་ནུག་ཟེར་མས། ཨ་ནཱ་ལས་ཏེ་ད་ཨ་ཁུ་ད་ཁྱོད་ད་ཨ་ཙི་ཙི་རྩ་འགེངས་སྨ་རེ། ད་ང་གིས་གསེར་ཁྱོད་རའི་གི་སྐུ་གཟུགས་དང་འདྲ་འདྲ་འདི་ཐོབ་ཅི། ཏེ་ཨིན་རུང་ཏེ་ཁོང་གིས་ད་གསེར་ཁྱོད་ཀྱི་ཏེ་དབུ་དང་འདྲ་འདྲ་ར་དགོ་ཟེར་ཨིན་པས། ད་ང་གིས་ག་དེ་སྦེ་ཨིན་རུང་དེ་འཚོལ་གེ་ཟེར། ཨ་ནཱ་ལུ་ད་བུ་ཟེར་ཁྱོད་ཀྱིས་ཏེ་ང་ཨ་ནེམ་ཅིག་ཏེ་ནཱ་ལུ་ཏེ་ད་ཁོང་གི་ལག་པར་ཚུད་དེ་དཀའཝ་སྤྱད་མི་འདི་བོད་ལུ་ཏེ་སངས་རྒྱས་ཀྱི་བསྟན་པ་ཏེ་གཙང་མ་ཅིག་བཙུགས་ནི་གི་དོན་དག་ལས་ཏེ་རྒྱ་གར་ནང་ལས་ཏེ་པཎྜི་ཏ་ཇོ་བོ་རྗེ་ཏེ་གདན་འདྲེན་ཞུ་ནི་སྦེ་ཨིན་ཟེར། ཏེ་ད་ང་གིས་ད་ཨིན་གྱི་མི་ཚེ་ནང་ལུ་དེ་འབདཝ་མི་སྡོད་མས། ཏེ་དེ་བ་འདི་ད་ང་ནཱ་ལས་ཐོན་ནི་རུང་ར་ང་གིས་གནམ་མེད་ས་མེད་ཅིག་ཏེ་ད་ཡུན་རིངམོ་སྡོད་མི་ཚུགས། ཕན་མི་ཐོགས་ཟེར། ད་ངེ་གི་སེམས་ཀྱི་རེ་བ་འདི་བོད་གངས་ཅན་གྱི་ལྗོངས་ནང་ལུ་ཏེ་ཧེ་མ་རོགས་ཆོས་རྒྱལ་མེས་དབོན་རྣམ་གསུམ་གྱི་སྐབས་ལུ་བཙུགས་བཞག་མི་གི་སངས་རྒྱས་ཀྱི་བསྟན་པ་འདི་བཟུམ་སྦེ་ར་ཏེ་སངས་རྒྱས་ཀྱི་བསྟན་པ་དྲི་མ་མེད་པ་ཅིག་ཏེ་འོང་ནི་གི་དོན་དག་ལུ་ཨིན་ཟེར། ཨ་ནི་གི་དོན་དག་ལུ་ཁྱོད་ཀྱིས་ཨིན་ཅི་མིན་ཅི་གསེར་འདི་ཏེ་ནཱ་ཀླ་ཀློ་གི་རྒྱལ་པོ་གི་ལག་པ་ལུ་སྤྲོད་མ་ད་པ་ཞིནམ་ད་ད་ཨ་ནི་གི་ང་རའི་གི་སྐུ་གཟུགས་དང་འདྲ་འདྲ་གི་གསེར་འདི་ཁྱོད་ཀྱིས་ཏེ་ད་མར་རྒྱ་གར་ནང་ལུ་ནཱ་ལས་མར་ལོ་ཙཱ་བ་ཏེ་ད་ང་ཡི་གཉིས་གསུམ་ཅིག་བཏང་ཞིནམ་ཨིན་ཅི་མིན་ཅི་ཏེ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ཡར་བོད་ལུ་གདན་འདྲེན་ཞུ་སྟེ་སྦེ་སངས་རྒྱས་ཀྱི་བསྟན་པ་འདི་ཏེ་གཙང་མ་སྦེ་ལེགས་ཤོམ་སྦེ་བཙུགས་ཚུགསཔ་ཅིག་ཁྱོད་ཀྱིས་འབད་ཟེར། ད་ཨ་ནི་འབད་ད་པ་ཅིན་ངེ་གི་ཨ་ཁུ་ངེ་གི་རེ་བ་རྫོགས་པས་ཟེར། ཏེ་དེ་མེན་པར་ཁྱོད་ཀྱིས་ང་ནི་ནང་ལས་བཏོན་མི་ཟེར་གསེར་ག་ཡང་རོགས་ཀྱི་ལག་པར་བཙུགས། ཏེ་ང་བཅས་ཀྱི་དམིགས་ཡུལ་ངོ་མ་འདི་ར་ཏེ་བོད་ལུ་སངས་རྒྱས་ཀྱི་བསྟན་པ་གཙང་མ་ཅིག་ཏེ་ཨ་ནི་སྦེ་བཙུགས་ནི་གི་དོན་དག་ལུ་ཨིན་ཟེར། ཏེ་ཨ་ནི་སྦེ་བཀའ་གནང་འབད་ཞིནམ་ལས་དེ་ལས་ཏེ་ད་